ཡ་སྐུ་གཟུགས་བཟང་པོ་ལགས། འབྲུག་མི་བསོད་ནམས་ཅན་ག་ར་གི་སྐུ་མདུན་ལུ་ཏེ་ལོག་སྟེ་ནཱ་ཏེ་བཅར་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་དུས་ཚོད་ཀྱི་བཟུམ་ཅིག་གིས་འབད་བ་ཅིན་སྨན་ལྗོངས་ཆོ་འཕྲུལ་སྨོན་ལམ་ཆེན་མོ་ཚོགས་ཏེ་ཏེ་ཧ་ལམ་ད་རེས་ཉིནམ་བཞི་པ་དེ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ཏེ་ནཱ་ལུ་ཏེ་བཅར་བར་འོང་དགོ་མི་དེ་ཡང་ང་བཅས་སྨན་ལྗོངས་ཆོ་འཕྲུལ་སྨོན་ལམ་ཆེན་མོ་གི་སྐོར་ལས་ཏེ་མ་གཞི་ཏེ་དོན་དག་དེ་ཚུ་ག་ར་ཁ་ཙ་ཧེ་མ་ཏེ་སྔོན་འགྲོ་གི་སྐབས་ལུ་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ད་དུས་ད་རེས་ནཱ་བཅར་ཏེ་འབད་བའི་ག་ཅི་བཟུམ་ཅིག་གི་དོན་ལས་ཏེ་ནཱ་ལུ་གསལ་བཤད་ཕུལ་ནི་སྨོ་ཟེར་བ་ཅིན། སྤྱིར་བཏང་ང་བཅས་ར་གི་འཛམ་བུ་གླིང་གི་ཞི་བདེ་ཁྱད་པར་དུ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་གནང་མི་གི་རྒྱལ་དབང་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་འགྲུབ་ཐབས་ལུ་དམིགས་ཏེ་ང་བཅས་ཀྱི་སྨན་ལྗོངས་ཆོ་འཕྲུལ་སྨོན་ལམ་ཆེན་མོ་དེ་ཏེ་ལོ་ལྟར་བཞིན་དུ་ཚོགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་མངའ་བདག་རིན་པོ་ཆེ་ཡར་ལས་གསེར་གྱི་ཕྲེང་བ་བཟུམ་ཅིག་སྦེ་ཏེ་ད་བར་མ་ཆད་པར་ད་ལྟོ་ཚུན་ཚོད་ཀྱི་བར་ན་བྱོན་ཏེ་ཡོད་ཟེར་ཞུ་ནི་ཨིན། ད་དེ་གིས་མ་དོ་བར་ཏེ་ད་ལས་ཕར་འབད་རུང་ར་ཏེ་མངའ་བདག་རིམ་བྱོན་གསེར་གྱི་ཕྲེང་བ་ཏེ་ད་འགྱུར་བ་མེད་པར་སྦེ་ཏེ་ཡུན་རིངམོ་སྦེ་ཏེ་གནས་ཚུགས་ནི་གི་དོན་ལས་ང་བཅས་ཆ་ཁྱབ་ཀྱིས་ཏེ་ནཱ་ལུ་ཏེ་སྨོན་ལམ་འདི་སྦེ་ར་བཏབ་སྟེ་ཡོད་ཟེར་ཞུ་ནི་ཨིན་ལགས། ད་དེ་གིས་མ་དོ་བར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་ལུ་ང་བཅས་མི་མང་གི་དོན་ལུ་སེམས་ཅན་གྱི་དོན་ལུ་ཐུགས་རྗེ་རྒྱ་ཆེ་དྲགས་གཟིགས་ཏེ་སྦེ་ཏེ་ཕྱག་ལས་དེ་བཟུམ་སྦེ་ཅིག་འགོ་བཙུགས་ཏེ་ཡོད། ཏེ་ཡོད་ནི་འདི་ང་བཅས་ག་ར་གིས་ཤེས་ས་དང་མཐོང་ས་ཨིན་ཟེར། ཏེ་མི་རང་གི་ཁ་ཐུག་ལས་འབད་རུང་ར་དེ་བཟུམ་གྱི་ཏེ་རྣ་བར་ཐོས་པ་གིས་མ་ཚད་དེ་བཟུམ་སྦེ་གི་ད་རུང་ག་ར་གིས་ག་དེ་སྦེ་མཛད་དོ་ཨིན་ན་ག་ར་ཏེ་མཇལ་ཡི་ཟེར་ཞུ་ནི། ཏེ་མཇལ་ནི་མཇལ་བ་ལུ་བརྟེན་ཏེ་ད་ད་རེས་འདི་འགལ་རྐྱེན་བར་ཆད་དེ་ཚུ་ག་ནི་ཡང་མེད་པར་ཐུགས་འདོད་ཡིད་བསམ་དུ་འགྲུབ་བཅུག་ཟེར་ང་བཅས་ཁ་ཐུག་ལས་ཏེ་ད་རེས་ཀྱི་བཟུམ་ཅིག་འབད་བ་ཅིན་སྤྱིར་ཡི་དམ་ལེ་ཤ་ཡོད་པའི་ནང་ལས་ད་རེས་ཡི་དམ་ཡང་ཨིནམ་སྲུང་མ་ཡང་ཨིནམ་ཡེ་ཤེས་མཁའ་འགྲོ་སེང་གེ་གདོང་པ་ཅན་ཟེར་མི་གི་ཏེ་སེང་གདོང་མའི་གི་སྐོར་ལས་གཏོར་སྒྲུབ་ཅིག་ཡང་མཛད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་མཛད་དགོ་མི་དེ་ཡང་དོན་ཆེན་དེ་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཕྱག་ལས་གནམ་མེད་ས་མེད་འཛམ་བུ་གླིང་ནང་ལུ་ད་ཧ་ལམ་ཅིག་ད་མཐོ་ཤོས་ཟེར་རུང་བཏུབ་ཨིན་མས། ད་དེ་བཟུམ་མའི་ཕྱག་ལས་མཛད་པའི་སྐབས་དེ་ནང་ལུ་ཏེ་འགལ་རྐྱེན་བར་ཆད་དེ་ཚུ་ལེ་ཤ་ཡོདཔ་འོང་མནོ་སྟེ་ཏེ་འགལ་རྐྱེན་བར་ཆད་དེ་ཚུ་མི་འབྱུང་ནི་གི་དོན་ལས་ང་བཅས་ཆ་ཁྱབ་ཀྱིས་ང་བཅས་ད་སྨན་ལྗོངས་ཆོ་འཕྲུལ་སྨོན་ལམ་ཚོགས་པའི་ཁ་ཐུག་ལས་འབད་ཏེ་ནཱ་ལུ་ཡེ་ཤེས་མཁའ་འགྲོ་མ་སེང་གེ་གདོང་པ་ཅན་གྱི་སྐོར་ལས་ཏེ་གཏོར་མ་དེ་ཚུ་གཏོར་སྒྲུབ་དེ་ཚུ་ཏེ་ད་རེས་དེ་སྦེ་མཛད་དེ་ཡོད་ཟེར་ཞུ་ནི་ཨིན་ལགས། སྤྱིར་མི་དབང་ཡབ་མེས་སྲས་གསུམ་དང་ཁྱད་པར་དུ་ཡང་ཏེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་ད་ལྟོ་ཕྱག་ལས་གནང་གནང་བཞིན་པ་ཏེ་ཉིནམ་ཡང་མ་བཞུགས་པར་མཚན་མོ་ཡང་མ་གཟིམས་པར་ཏེ་ང་བཅས་འབྲུག་གི་སྤྱིར་མི་མང་ག་ར་ཁྱད་པར་དུ་ང་བཅས་འབྲུག་གི་མི་སེར་གྱི་དོན་ལུ་ཏེ་དེ་བཟུམ་སྦེ་ཕྱག་ལས་གནང་སྟེ་འོང་མི་གི་སྐབས་དེ་ནང་ལུ་ཏེ་ང་བཟུམ་ཅིག་གིས་སྦེ་དབང་དུ་བཏང་བ་ཅིན་ཏེ་མངའ་བདག་རིན་པོ་ཆེ་ལུ་ཡང་ཞབས་ཏོག་ཞུ་ནི་ག་ནི་ཡང་མིན་ནུག། ཨིན་རུང་ར་ཏེ་ད་དཔུང་གིས་མ་ལྕོགསཔ་སེམས་ཀྱིས་ཏེ་ཉིནམ་ད་ར་མངའ་བདག་རིན་པོ་ཆེ་ལུ་ཏེ་ག་དེ་སྦེ་ཕྱག་ཞུ་ཚུགས་ག་མནོ་བའི་མནོ་སེམས་ཅིག་དེ་སྦེ་ར་བཏང་སྟེ་ཡོད། ད་དེ་འབད་ནི་དེ་གིས་ང་བཅས་ཆ་ཁྱབ་ཀྱིས་ད་མངའ་བདག་རིན་པོ་ཆེ་གི་ཐུགས་དོན་གྲུབ་ནི་དང་མངའ་བདག་རིན་པོ་ཆེ་གི་ཕྱག་ལས་གྲུབ་པའི་གི་སྐབས་དེ་ནང་ལུ་འགལ་རྐྱེན་བར་ཆད་སེལ་ཐབས་ལུ་དམིགས་ཏེ་སྦེ་ད་རེས་དེ་བཟུམ་སྦེ་ཅིག་མཛད་ནི་ཡོད་ཟེར་ཞུ་ནི་ཨིན་ལགས། ད་ནངས་པ་བཟུམ་ཅིག་གི་དབང་དུ་བཏང་བ་ཅིན་ཚེས་15གི་ཉིནམ་ལུ་ང་བཅས་ར་གི་རྒྱལ་སྲས་མཆོག་གི་འཁྲུངས་པའི་དགའ་སྟོན་ཏེ་ང་བཅས་ཀྱིས་བརྩི་བ་གིས་མ་ཚད་ཏེ་ང་བཅས་ཀྱི་ད་ཚེ་ལྷ་དེ་ཚུ་གྲུབ་སྦེ་ཏེ་ང་བཅས་ར་གི་མི་དབང་རིམ་བྱོན་ཏེ་སྐུ་འཁོར་དང་བཅས་པ་ག་ར་སྐུ་ཚེ་ཞབས་པད་བརྟན་ནི་དང་ཁྱད་པར་དུ་ཡང་ང་བཅས་ར་གི་རྒྱལ་སྲས་མཆོག་ད་སྐུ་ཚེ་ཉི་ཟླ་དང་མཉམ་དེ་སྦེ་བཞུགས་ནི་གི་དོན་ལས་མཛད་པ་འཕྲིན་ལས་ནམ་མཁའ་དང་མཉམ་སྟེ་ཏེ་བཞུགས་ནི་གི་དོན་ལས་ང་བཅས་ཀྱིས་རེ་བ་དང་སྨོན་ལམ་དེ་བསྐྱེད་དེ་སྦེ་ནངས་པ་ཨིན། བཟུམ་ཅིག་གི་དབང་དུ་བཏང་བ་ཅིན་ཏེ་རང་ཟླ་དང་པའི་གི་ཚེས་15སྦེ་ཏེ་ང་བཅས་ཀྱི་སེམས་ཁ་ལས་རྒྱལ་སྲས་མཆོག་སྐུ་ཚེ་བརྟན་ནི་གི་དོན་ལས་ཚེ་སྒྲུབ་དེ་ཚུ་ཏེ་ག་ཚོད་མང་མང་དེ་སྦེ་སྒྲུབ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། རྡུང་རྡུང་། ཐེ་སོ།